ང་བཅས་དམངས་གཙོ་བཙག་འཐུ་ལས་གྲུབ་པའི་གི་གཞུང་བཞི་པ་དབུ་བརྙེས་པའི་གི་ཉིནམ་ལས་ར་ང་བཅས་ཕྱིའི་རྒྱལ་ཁབ་ལས་འཛམ་གླིང་སྤྱི་ཚོགས་ཀྱི་ལས་སྣ་ཚུ་ང་བཅས་རྒྱལ་ཁབ་ལུ་དོ་རམ་འབད་མི་ཚུ་དེ་ལས་རྒྱལ་ཁབ་བྱོན་མི་ཚུ་དེ་ལས་འདི་གིས་མ་ཚད་གཞུང་མིན་ཚོགས་པ་ཡང་ཡོད། ང་བཅས་ལུ་གྲོགས་རམ་འབད་མི་ཚུ་གཅིག་ཁར་འབྲེལ་བ་འཐབ་ནི་འགོ་བཙུགས་ཡི་ཟེར་ཞུ་ནི། ད་ཁོང་དང་གཅིག་ཁར་འབྲེལ་བ་འཐབ་བསྟུན་ཏེ་སྦེ་ང་བཅས་འཆར་གཞི་བརྩམས་ཏེ་གི་སྦེ་ཁོང་གྲོགས་རམ་ལེན་ནི་འདི་ང་གཅིག་ཕྱི་ཁར་འགྱོཝ་ད་རྐྱངམ་གཅིག་གུ་ཐག་བཅདཔ་མེན་ཟེར་ཞུ་ནི། བསྟུན་ཏེ་འབད་ནི་འདི་ང་བཅས་ར་ནཱ་སྡོད་པའི་སྒང་ལས་ར་ཏེ་བསྟུན་ཏེ་འབད་དོ་ཟེར་ཞུ་ནི། ད་ཕྱི་རྒྱལ་ལས་ཕར་འགྱོཝ་ད་ལུ་ད་ང་བཅས་ཀྱི་མཐུན་ལམ་འདི་ལེགས་ཤོམ་ཡོད་མི་འདི་ཧེང་སྐལ་སྒྲིང་སྒྲིང་བཟོ། མཐུན་ལམ་མེད་མི་གི་ས་གོ་ནང་ལུ་མཐུན་ལམ་བཟོ། ཏེ་དེ་ལས་གྲོགས་རམ་གྱི་གོ་སྐབས་གསརཔ་འཚོལ། ཏེ་ཨ་ནི་གི་དམིགས་ཡུལ་གུ་བསྐྱེད་དེ་གི་སྦེ་ཏེ་ཕྱི་རྒྱལ་འགྱོ་དོ་ཟེར་ཞུ་ནི། མདང་ཞག་སིང་ག་པོར་ལུ་ཏེ་ང་བཅས་ཞག་གཉིས་དེ་ཅིག་སིང་ག་པོར་ལུ་ཏེ་དེ་ཅིག་ཨ་ནི་ནང་ལུ་མིལ་ཀེན་ཨིན་སི་ཊི་ཊིའུཊ་གི་ཞལ་འཛོམས་ནང་ལུ་བཅའ་མར་གཏོགས་པར་ཅིག་འགྱོ་ཡི། མིལ་ཀེན་ཨིན་སི་ཊི་ཊིའུཊ། ཏེ་ཁོང་གི་ཞལ་འཛོམས་ཁག་གཉིས་སྦེ་ཚོགས་ནི་ཡོད། གཅིག་འདི་ལོས་ཨེན་ཇེ་ལེས་ཨིན། ཏེ་གཅིག་འདི་ད་ཨེ་ཤི་ཡ་ལུང་ཕྱོགས་ཀྱི་དོན་ལུ་འབད་བ་ཅིན་སིང་ག་པོར་ལུ་ཨིན་ཟེར་ཞུ་ནི། ཏེ་ཨ་ནི་ཁྱེད་ར་གིས་ཏེ་མིལ་ཀེན་ཨིན་སི་ཊི་ཊིའུཊ་འདི་ག་དེ་ཅིག་ཁག་ཆེ་བ་ཨིན་ན་ཁྱེད་ཀྱིས་ཞིབ་ཞིབ་སྦེ་ཏེ་གཟིགས་བཀའ་དྲིན་བསྐྱང་གནང་ཟེར་ཞུ་ནི། མིལ་ཀེན་ཨིན་སི་ཊི་ཊིའུཊ་ནང་ལུ་ཁག་ཆེ་ཤོས་ར་ད་ཁོང་གི་དམིགས་ཡུལ་འདི་སོ་སོ་ཡོད། རང་གི་དམིགས་ཡུལ་འདི་ད་རུང་སྦྱིན་བདག་ཚུ་མ་རྩ་གཞི་བཙུགས་འབད་ནི་གི་ལྕོགས་གྲུབ་ཡོད་མི་ཚུ་དང་གཅིག་ཁར་ཏེ་ཕྱད་པ་གིས་མ་ཚད་ཏེ་ང་བཅས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྐོར་ལས་ཏེ་ཁོང་ལུ་བཤད་སླབ་པར་ལྷོད་ཅི་ཟེར་ཞུ་ནི། ད་ང་བཅས་མིལ་ཀེན་ཨིན་སི་ཊི་ཊིའུཊ་ནང་ལུ་ཏེ་ང་བཅས་དྲི་བ་དྲིས་ལན་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་འབྲུག་རྒྱལ་ཁབ་ཀྱི་སྐོར་ལས་དང་ལྷག་པར་དུ་དགེ་ལེགས་ཕུག་གི་སྐོར་ལས་ཏེ་ལེགས་ཤོམ་སྦེ་བཤད་སླབ་ནི་ཏེ་གོ་སྐབས་ཐོབ་ཅི། དེ་གིས་མ་ཚད་ད་ང་བཅས་རྒྱལ་ཁབ་ནང་ལུ་ཏེ་དེ་གི་དམིགས་བསལ་དུ་ང་བཅས་དགེ་ལེགས་ཕུག་གི་དོན་ལུ་མ་རྩ་གཞི་བཙུགས་འབད་ཚུགས་མི་དང་གཅིག་ཁར་ཏེ་ཁོང་ལུ་ཏེ་ལེགས་ཤོམ་སྦེ་ར་འབྲེལ་བ་འཐབ་སྟེ་གི་སྦེ་ཏེ་ཁ་སླབ་ཚུགས་ཅི་ཟེར་ཞུ་ནི། ད་ཁོང་ག་དེ་ཅིག་ཏེ་ཐད་ཀར་དུ་མ་རྩ་གཞི་བཙུགས་ཟེར་ཞུ་དགོ་པ་ཅིན་ང་གིས་འདི་ད་ལྟོ་ཏེ་མི་ཤེས་ཟེར་ཞུ་ནི། གཙོ་བོ་ར་མཐུན་ལམ་ལེགས་ཤོམ་བཟོ། འཆམ་ཏོག་ཏོ་སྦེ་འདི་གིས་སྦེ་ནཱ་རྒྱལ་ཁབ་ནང་འབོ། དེ་ལས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ཁོང་གིས་ལེགས་ཤོམ་སྦེ་ཏེ་ཧ་གོ། མངའ་བདག་རིན་པོ་ཆེ་གི་མཛད་རྣམ་དང་ཏེ་ཐུགས་ཀྱི་དགོངས་བཞེད་ཚུ་ཁོང་གིས་ལེགས་ཤོམ་སྦེ་ཧ་གོ་འབདཝ་ད་ལུ་ཏེ་ཨ་ནི་སྒང་འབདན་ཏེ་ང་བཅས་ཀྱིས་ལེགས་ཤོམ་སྦེ་ཤེས་འོང་ཟེར་ཞུ་ནི། དེ་ལས་སིང་ག་པོར་ལུ་ཁོང་ར་གི་སྲིད་འཛིན་པྲེ་སི་ཌེནཊ་དང་གཅིག་ཁར་མཇལ་ཡི། དེ་ལས་བློན་ཆེན་ད་བློན་ཆེན་སིང་ག་པོར་གྱི་བློན་ཆེན་དང་ང་འདི་ཆ་རོགས་འཆམ་ཏོག་ཏོ་ཨིན། ང་བཅས་ཧེ་མ་ལས་ར་དཔེ་ཆ་གཅིག་ཁར་བལྟ། ཏེ་དེ་ལས་དཔེ་ཆ་བལྟ་ཚར་ཞིནམ་ལས་ཏེ་ང་བཅས་འབྲེལ་བ་འཐབ་འཐབ་ས་སྡོད་ཡི། ཏེ་ང་བཅས་འཆམ་ཟེར་ཞུ་ནི། ཏེ་ཁོ་དང་ཡང་མཇལ། ཏེ་དེ་གིས་མ་ཚད་བློན་ཆེན་བགྲེསཔ་དང་བློན་ཆེན་བགྲེསཔ་དང་མཇལ། ཏེ་དེ་ལས་ཕྱི་རྒྱལ་བློན་པོ་དང་ཡང་ཏེ་ཕྱད་ཅི་ཟེར་ཞུ་ནི། ད་ཨ་ནི་ཚུ་ཁོང་ག་ར་དང་ཕྱད་དགོ་མི་འདི་སིང་ག་པོར་གཞུང་དང་ང་བཅས་ར་གི་བར་ན་ཏེ་མཐུན་ལམ་ཏེ་ཧེ་མ་ལས་ར་ལེགས་ཤོམ་ཡོད། ཏེ་འདི་ཏེ་ལེགས་ཤོམ་སྦེ་སྔར་བ་ལྷག་སྦེ་ཏེ་འདི་འདི་ཏེ་བཟོ་ནི་གི་དོན་ལུ་ཨིན་ཟེར་ཞུ་ནི། དེ་ལས་ཕར་ལས་སྦེ་ང་བཅས་ནིའུ་ཡོག་ལུ་ལྷོད་ཅི། ཏེ་ནིའུ་ཡོག་ལུ་འགྱོ་དགོ་མི་གི་དོན་དག་གཙོ་བོ་ར་ཏེ་འཛམ་གླིང་སྤྱི་ཚོགས་ཀྱི་ཞལ་འཛོམས་ནང་བཅའ་མར་གཏོགས་པར་འགྱོ་འགྱོཝ་ཨིན་ཟེར་ཞུ་ནི། ད་འཛམ་གླིང་སྤྱི་ཚོགས་ཀྱིས་སྦེ་ང་བཅས་ལུ་ང་བཅས་ཀྱི་རྒྱལ་ཁབ་ལུ་ཏེ་ག་དེ་ཅིག་ཕན་ཐོགས་ཡི་ག། རང་དབང་གི་རྐྱངམ་ཅིག་སྦེ་མེན་པར་གོང་འཕེལ་གྱི་རྐྱངམ་ཅིག་གི་མེན་པར་རང་དབང་གི་དོན་ལུ་ཡང་ག་དེ་སྦེ་ཕན་ཐོགས་ཡི་ག་ཀུན་གྱིས་མཁྱེན་དོ་འོང་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འཛམ་གླིང་སྤྱི་ཚོགས་ཀྱི་ཁག་ཆེ་བའི་གི་ཞལ་འཛོམས་ནང་ལུ་ང་བཅས་ར་གི་རྒྱལ་ཁབ་ནང་ལས་ག་དེ་དྲག་དྲག་བཅའ་མར་གཏོགས་ནི་འདི་ཏེ་ཁག་ཆེ་ཟེར་ཞུ་ནི། ཏེ་འདི་ནང་ལུ་དུས་ཅི་གི་ཏེ་འཛམ་གླིང་སྤྱི་ཚོགས་ཀྱི་ལས་རིམ་འདི་ནང་ལུ་ཏེ་ང་བཅས་Summit of the Future ཟེར་ཏེ་ཨ་ནི་འདི་ཏེ་དམིགས་བསལ་གྱི་ཞལ་འཛོམས་ཨིན་མས། ཏེ་འདི་ནང་ལུ་བཅའ་མར་གཏོགས། དེ་གིས་མ་ཚད་ཏེ་General Assembly ཟེར་ཨ་ནི་སྤྱིར་བཏང་གི་ཞལ་འཛོམས་ཨིན་མས། ཨ་ནི་ནང་ལུ་ཡང་བཅའ་མར་གཏོགས་སྦེ་ང་བཅས་ར་གི་རྒྱལ་ཁབ་ཀྱི་སྐོར་ལས་ང་བཅས་ར་གི་རྒྱལ་ཁབ་དང་གོང་འཕེལ་ག་དེ་སྦེ་ཐལ་དོ་ག། གོམ་པ་མདུན་དུ་ག་དེ་སྦེ་སྤོ་དོ་ག། ཏེ་དེ་ལས་ཨིན་དེ་ར་འབད་ཟེར་ཅི་རུང་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། ད་ལྟོ་ཚུན་ཚོད་ཏེ་ང་བཅས་ལུ་རྒྱབ་སྐྱོར་ག་དང་ག་གིས་འབད་ཡི་ག། ཁོང་ལུ་བཀའ་དྲིན་ཙམ། ཨིན་དེ་ར་འབད་ཟེར་ཅི་རུང་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ཏེ་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། ཨ་ནི་ཚུ་ག་དེ་སྦེ་སེལ་དོ་ག། དེ་ལས་ཁག་ཆེ་ཤོས་ར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྐོར་ལས་ཏེ་ང་བཅས་ཀྱིས་ཞུ་ནི་ཐོབ་ཅི་ཟེར་ཞུ་ནི། དེ་ལས་UN ནང་ལུ་འཛམ་གླིང་སྤྱི་ཚོགས་ཀྱི་ཞལ་འཛོམས་ཏེ་ཨ་ནི་སྦེ་ཚོགས་འབདཝ་ད་ལུ་ ཏེ་ང་བཅས་ཀྱིས་འདི་དང་གཅིག་ཁར་སྦེ་ད་རུང་ཞལ་འཛོམས་ཏེ་ཡན་ལག་གི་ཞལ་འཛོམས་ཀ་ལའི་མེཊ་ཅེནཇ་གནམ་གཤིས་འགྱུར་བ་གི་ཞལ་འཛོམས་མཐའ་འཁོར་གནས་སྟངས་ཀྱི་ཞལ་འཛོམས་ཨ་ནི་བཟུམ་ཏེ་དག་པ་ཅིག་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ཨ་ནི་ཚུ་ལུ་བཅའ་མར་གཏོགས་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་མིང་གཏམ་བདག་འཛིན་འབད་བ་གིས་མ་ཚད་ཏེ་ཕྱིའི་རྒྱལ་ཁབ་ལས་ང་བཅས་ཀྱིས་ཏེ་གྲོགས་རམ་ཐོབ་ནི་གི་གོ་སྐབས་སྦེ་བཟོ་ཡི་ཟེར་ཞུ་ནི། དེ་གིས་མ་ཚད་ད་འཛམ་གླིང་སྤྱི་ཚོགས་ཀྱི་ལས་སྣ་ལས་སྡེ་ཚུ་ལེ་ཤ་ཡོད། ད་དཔྱེ་འབད་བ་ཅིན་UNDP, FAO, UNICEF ཨ་ནི་བཟུམ་ལེ་ཤ་ཡོད། ཏེ་ཨ་ནི་ཚུ་དང་གཅིག་ཁར་ཡང་ཏེ་ང་བཅས་འབྲེལ་བ་ཡོདཔ་ལས་བརྟེན་ནི་གིས་སྦེ་ཁོང་ར་གི་ཏེ་རྒྱལ་ས་ཁོང་ར་གི་ལྟེ་བ་གི་ཡིག་ཚང་གི་གཙོ་འཛིན་ཚུ་དང་གཅིག་ཁར་ཡང་འབྲེལ་བ་འཐབ་ཅི་ཟེར་ཞུ་ནི། ད་གཞུང་དང་གཞུང་གི་བར་ན་འབདཝ་ད་ལུ་འབད་བ་ཅིན་ཏེ་ཡུ་རོ་པི་ཡན་ཡུ་ནི་ཡན་གྱི་ཏེ་མགྲིན་ཚབ་ཚུ་དང་གཅིག་ཁར་ཕྱད། དེ་ལས་ནེ་པཱལ་གྱི་མོང་གོ་ལི་ཡ་གི་ཕི་ལི་པིནས་ཏེ་ཨ་ནི་ཚུ་འདི་ང་བཅས་ར་སྡོད་དེ་གིས་སྦེ་ཞལ་འཛོམས་སྦེ་ར་ཚོགས་ཏེ་གིས་སྦེ་ཕྱད་ཅི་ཟེར་ཞུ་ནི། ཏེ་དེ་གིས་མ་ཚད་ད་ང་བཅས་ཞལ་འཛོམས་སོ་སོ་གི་ཚོགས་ཁང་ནང་ལུ་འབད་བ་ཅིན་ཏེ་དབུ་ཁྲིད་ལེ་ཤ་ཅིག་གཅིག་ཁར་ཏེ་ཕྱད་དེ་གིས་སྦེ་ང་བཅས་ཏེ་ལེགས་ཤོམ་སྦེ་མཐུན་ལམ་བཞག་ནི་གི་དོན་ལུ་ཁོང་དང་གཅིག་ཁར་ཏེ་ཕྱད་ཚུགས་ཅི་ཟེར་ཞུ་ནི། དེ་གིས་མ་ཚད་ད་རུང་ཝརལཌ་བེངཀ་ལ་སོགས་པ་དང་གཅིག་ཁར་ཡང་ད་ཅི་ཡང་ཏེ་ཝརལཌ་བེངཀ་གི་སྐོར་ལས་དེ་ཏེ་ཝརལཌ་བེངཀ་དང་གཅིག་ཁར་ཡང་ཕྱད། ཁོང་དང་གཅིག་ཁར་ད་ལྟོ་ཡོད་པའི་གི་ལཱ་མ་རྐྱངམ་ཅིག་སྦེ་མེན་པར་ཤུལ་མ་གི་ཡང་ཏེ་ང་བཅས་ཀྱི་གོ་སྐབས་ག་དེ་སྦེ་ཡོདཔ་ཨིན་ན་དེ་ཚུ་གི་སྐོར་ལས་ཡང་ཏེ་གསུང་གྲོས་གནང་ཡི་ཟེར་ཞུ་ནི། རྒྱལ་ཁབ་ཀྱི་ཏེ་གྲལ་ཁ་ལས་ཁག་ཆེ་ཤོས་འདི་ད་གནསཔོ་འདི་ར་ཡུ་ནའི་ཊེཌ་སི་ཊེཊསི་འབདཝ་ལས་བརྟེན་ཏེ་གིས་སྦེ་ཏེ་ཕར་ཡུ་ནའི་ཊེཌ་སི་ཊེཊསི་གི་ཏེ་ཕྱི་རྒྱལ་ལྷན་ཁག་གི་ཆེ་མཐོ་བའི་གི་འགོ་དཔོན་ཚུ་དང་གཅིག་ཁར་ཕྱད་དེ་གིས་སྦེ་ང་བཅས་ར་གི་མཐུན་ལམ་འདི་ག་དེ་སྦེ་ཏེ་ཧེང་སྐལ་ར་བདེ་འདི་བཟོ་ནི་ན་ཏེ་དེ་ཚུ་གི་སྐོར་ལས་ཏེ་གསུང་གྲོས་གནང་ཡི་ཟེར་ཞུ་ནི། དེ་ལས་ང་བཅས་རྒྱལ་ཁབ་ཀྱི་དཔལ་འབྱོར་བདག་འཛིན་འཐབ་ནི་གི་དོན་ལུ་རྒྱ་སྐྱེད་བཏང་ནི་གི་དོན་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དོན་ལུ་ཏེ་ང་བཅས་ད་རུང་ཚོང་སྦོམ་གྱི་སྦྱིན་བདག་ཚུ་དང་ཏེ་མ་རྩ་གཞི་བཙུགས་འབད་ནི་གི་ལྕོགས་གྲུབ་ཡོད་མི་ཚུ་དང་གཅིག་ཁར་ཡང་ཏེ་ང་བཅས་ལེ་ཤ་ཅིག་ར་ཏེ་ཕྱད་ཅི་ཟེར་ཞུ་ནི། ཏེ་འདི་ཚུ་ལ་ལུ་འདི་ཧེ་མ་ལས་ཕྱད་ཅི། ལ་ལུ་གསརཔ་མཐུན་ལམ་གསརཔ་བཟོ་བཟོཝ་ཨིན། ངོ་སྤྲོད་གསརཔ་བཟོ་སྟེ་གིས་སྦེ་མཐུན་ལམ་བཟོ་བའི་སྒང་ཡོད། ཏེ་མང་ཤོས་ང་བཅས་ར་གི་རྒྱལ་ཁབ་ནང་ལུ་ཤོག་ཟེར་ཏེ་དོན་དག་ཏེ་ངེ་གི་ཧོངས་ལས་བྱིན་ཚུགས་ཅི་ཟེར་ཞུ་ནི། དེ་ལས་ཁག་ཆེ་ཤོས་ཅིག་འདི་ཕར་ལྷོདཔ་ད་ལུ་ཏེ་ང་བཅས་ར་གི་འབྲུག་པའི་མི་སེར་ཚུ་དང་གཅིག་ཁར་ཕྱད། ཏེ་ང་བཅས་ར་གི་ནང་ལུ་ཏེ་མ་པ་འདི་ང་བཅས་ར་གི་ནང་གནས་སྟངས་ག་དེ་སྦེ་ཡོདཔ་ཨིན་ན་གནས་ཚུལ་ལ་སོགས་པ་ཁོང་ལུ་བཀོད་དགོཔ་མིན་འདུག། ཏེ་ཁོང་ག་ར་ལེགས་ཤོམ་སྦེ་མཁྱེནམ་མས། ཨིན་ཏེ་ར་འབད་ཟེར་ཅི་རུང་ཁོང་ར་ལུ་དོགས་པ་ཏེ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་ང་བཅས་ཀྱིས་བསྟུན་གྲོས་འབད་དེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་སྦེ་ཏེ་དེ་ལས་ཏེ་ང་བཅས་ཞབས་གྲྭ་གཅིག་ཁར་འཐེན། ཞབས་གྲྭ་གཅིག་ཁར་རྐྱབ། དེ་ལས་བཞེས་སྒོ་གཅིག་ཁར་བཟའ་འབད་ནི་གི་གོ་སྐབས་ཐོབ་སྟེ་གིས་སྦེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ཏེ་ཨ་ནི་ཚུ་ང་ར་གི་ཏེ་ཕྱག་ཞུ་ཞུ་གི་ཏེ་ལཱ་ཨིན་ཟེར་ཞུ་ནི། ཏེ་ང་དང་གཅིག་ཁར་ཕྱི་རྒྱལ་བློན་པོ་ཡང་ཏེ་ཡོད། ཏེ་ཕྱི་རྒྱལ་བློན་པོ་གིས་འདི་ཏེ་ཁོ་ང་དང་གཅིག་ཁར་ལ་ལུ་ཏེ་ང་བཅས་གཅིག་ཁར་སྦེ་འབད་ཡི། མང་ཤོས་ཁོ་ར་ཡང་ཏེ་དྲོ་པ་ལས་ཕྱི་རུ་ཚུན་ཚོད་ལཱ་སོ་སོ་སྦེ་ཏེ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། བཀའ་དྲིན་ཆེ། གོ་སྐབས་འདི་ག་ཆགསཔ་ཟེར་བ་ཅིན་ཕྱི་ཁ་ལས་མ་རྩ་གཞི་བཙུགས་འབད་མི་གི་ཚོང་བཙུགས་དགོ་མནོ་མི་ཚུ་གིས་ཚོང་འབྲེལ་གཞི་བཙུགས་འབད་དགོ་མནོ་མི་ཚུ་གིས་ཨ་ནི་རྒྱལ་ཁབ་འདི་ད་འབདན་གོང་འཕེལ་ཐལ་བའི་སྒང་ཨིན་མས། གོང་འཕེལ་མ་ཐལ་མི་གི་རྒྱལ་ཁབ་ཀྱི་གྲངས་སུ་མེན་མས། ཏེ་ཁོང་གིས་ཧ་གོ་སྟེ་གིས་སྦེ་མ་རྩ་གཞི་བཙུགས་འབད་འོང་ཟེར་ཞུ་ནི། མ་རྩ་གཞི་བཙུགས་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ལཱ་གཡོག་ཡང་ཐེབས་ཐོབ། ཁྲལ་ཡང་ཐེབས་བསྡུ་ཚུགས། འོང་འབབ་ཡང་ཐེབས་ཐོབ། རྒྱལ་ཁབ་ཏེ་གོམ་པ་མདུན་དུ་སྤོ་ཚུགས་ཟེར་ཞུ་ནི། ཕྱུགཔོ་ཐལ་འོང་ཟེར་ཞུ་ནི། ཨ་ནི་གི་གོ་སྐབས་འདི་ཏེ་ང་བཅས་ཀྱིས་ལེན་ར་ལེན་དགོ་ཟེར་ཞུ་ནི། ད་འཛམ་གླིང་སྤྱི་ཚོགས་དང་དེ་ལས་ལས་སྣ་གཞན་ཚུ་གིས་རྒྱལ་ཁབ་གཞན་ཚུ་གིས་ཏེ་ང་བཅས་ལུ་ཏེ་ད་ལྟོ་ཚུན་ཚོད་གྲོགས་རམ་འབད་ནི་གི་གོང་འཕེལ་གྱི་དོན་ལུ་གྲོགས་རམ་འབད་མི་འདི་འཕྲོ་མཐུད་དེ་ར་ཏེ་ང་བཅས་ཀྱིས་འབད་དགོ་པས་སླབ་པ་གིས་མ་ཚད་ཁོང་གི་ཧོངས་ལས་འཕྲོ་མཐུད་དེ་འབད་ནི་སྦེ་ཁ་ཚིག་འདི་ཡོད་ཟེར་ཞུ་ནི། གྲོགས་རམ་གྱི་ཐད་ཁར་ལྷོདཔ་ད་ལུ་ཏེ་ཐུགས་ས་གི་བཞེས་དགོཔ་མིན་འདུག་ཟེར་ཞུ་ནི། ཏེ་དཔྱེ་སྦེ་འབད་བ་ཅིན་ག་ཏེ་ལྟ་སྨོ་གོ། ང་བཅས་རྒྱ་གར་གཞུང་གིས་ང་བཅས་ལུ་ག་དེ་སྦེ་ཏེ་གྲོགས་རམ་ཏེ་མཛད་འབད་དོ་ཟེར་ཞུ་ནི། ཧེ་མ་འབད་བ་ཅིན་ཏེ་ང་བཅས་ཐེར་འབུམ་45ར་ཨིན། འཆར་གཞི་12པ་ནང་ལུ། འཆར་གཞི་11པ་ནང་ལུ་ཡང་ཐེར་འབུམ་45། འཆར་གཞི་12པ་ནང་ལུ་ཡང་ཐེར་འབུམ་45། ད་རེས་འབདཝ་ད་ལུ་འཆར་གཞི་13པ་ནང་ལུ་ ད་ང་བཅས་LDC ལས་མཐར་འཁྱོལ་ཚར་ཡི། མ་པ་ལས་གོང་འཕེལ་མ་འགྱོ་བའི་གི་རྒྱལ་ཁབ་ཀྱི་གྲངས་སུ་མེན། ད་ང་བཅས་མཐར་འཁྱོལ་ཚར་ཡི། ཨིན་ཏེ་ར་འབད་ས་ཅི་རུང་ང་བཅས་ར་གི་ཁུངས་སྐྱེལ་བསྟུན་གྲོས་ལེགས་ཤོམ་སྦེ་འབད། མཐུན་ལམ་ལེགས་ཤོམ་སྦེ་བཞག་ལས་བརྟེན་ཏེ་གིས་སྦེ་ད་འཆར་གཞི་13པ་ནང་ལུ་ག་ར་གིས་མཁྱེན་དོ། ད་ཐེར་འབུམ་8500ཐོབ་དོ་ཟེར་ཞུ་ནི། ཀྲོར་8500ཨིན་མས། ཐེར་འབུམ་འབད་བ་ཅིན་85ཐོབ་དོ་ཟེར་ཞུ་ནི། དེ་གིས་མ་ཚད་དཔལ་འབྱོར་ལྷན་ཐབས་ལས་རིམ་གྱི་ད་ཐེར་འབུམ་15འབད་བའི་སྒང་ལས་འབདན་ཏེ་བསྡོམས་ཏེ་ཐེར་འབུམ་100ཐམ་པ་ཐོབ་དོ། བརྒྱ་ཆ་ལས་ཕབ་པ་ཅིན་འཆར་གཞི་12པ་དང་ཕྱདཔ་ད་ལུ་ཏེ་ང་བཅས་བརྒྱ་ཆ་ལས་བརྒྱ་ཆ་ཏེ་མངམ་སྦེ་ཏེ་ཐོབ་སྟེ་ཡོད་ཟེར་ཞུ་ནི། ཨ་ནི་བཟུམ་སྦེ་འཛམ་གླིང་སྤྱི་ཚོགས་ཨིན་རུང་འདྲ། དེ་ལས་འཛམ་གླིང་གི་དངུལ་ཁང་ཨིན་རུང་འདྲ། དེ་ལས་ང་བཅས་ཡུ་རོ་པི་ཡན་ཡུ་ནི་ཡན་ཨིན་རུང་འདྲ། རྒྱལ་ཁབ་ག་ཨིན་ཏེ་ར་འབད་ས་ཅི་རུང་ད་ང་བཅས་གོང་འཕེལ་གྱི་སྐོར་ལས་གསུང་གྲོས་གནང་འབདཝ་ད་ལུ་གཙོ་བོ་ར་ཁུངས་སྐྱེལ་ཞུ་དགོ། ང་བཅས་ག་དེ་སྦེ་ད་ལྟོ་ཡོད་ག་ཨ་ནི་ཁོང་ལུ་ཁུངས་སྐྱེལ་དགོ། ག་དེ་སྦེ་ཁག་ཆེ་བས་ན་དེ་ཁུངས་སྐྱེལ་དགོ། གཉིས་པ་དེ་ལས་དེ་གིས་མ་ཚད་མཐུན་ལམ་གུ་བཀལ་ཏེ་གིས་སྦེ་གསུང་གྲོས་གནང་ནི་དེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་གོང་འཕེལ་གྱི་ཐད་ཁར་ལྷོདཔ་ད་ལུ་ཏེ་ཚ་གྱང་ཏེ་ཏི་རུ་མ་ལང་མི་གི་ཚ་གྱང་མེད་ཟེར་ཞུ་ནི། ཡང་བསྐྱར་དུ་ཞུ་དགོ་པས། གོ་སྐབས་འབད་བ་ཅིན་གོ་སྐབས་ངོ་མ་དེ་ཨིན་ཝེསི་ཊརསི་ཨིན་ཟེར་ཞུ་ནི། ཨ་ནི་ཨིན་ཝེསི་ཊརསི་ཚུ་ད་ཀམ་པ་ནི་གི་ཨིན་རུང་འདྲ། མི་རང་རྐྱང་གི་ཨིན་རུང་འདྲ། ཨིན་ཌི་བི་ཇུ་ཨལ་ལས་ཨིན་རུང་འདྲ། ཡང་ན་ཝརལཌ་བེངཀ་ADB ལ་སོགས་པ་བེངཀ་ལེ་ཤ་ཡོད། ཨ་ནི་ཚུ་ལས་བརྟེན་ཏེ་ཨིན་རུང་འདྲ། ཁོང་ཆ་ཁྱབ་ཀྱིས་ཏེ་ང་བཅས་ལུ་ཏེ་བློ་སྟོབས་ཏེ་ཐེབས་སྦེ་ཡོདཔ་ལས་བརྟེན་ཏེ་སྦེ་ང་བཅས་གི་རེ་ཇུ་ཨེཊ་འབདཝ་ལས་བརྟེན་ཏེ་གིས་སྦེ་བློ་སྟོབས་ཐེབས་སྦེ་བསྐྱེད་ཚུགས་ནི་དེ་གིས་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། ཨ་ནི་བཟའ་ཚང་རེ་རེ་ལས་ཨ་ལུ་རེ་རེ་མེན། བཟའ་ཚང་འདི་ནང་ལས་ཁོང་ར་གི་ཨ་ལུ་ཕུད་རྡོག་གཅིག་ཡང་ཕྱི་ཁར་འགྱོ་འགྱོཝ་མེད་མི་འབད་བ་ཅིན་ཨ་ནི་ལུ་རྒྱབ་སྐྱོར་འབད་ནི་འདུག་གོ་ཤིག། ཏེ་མདང་ཞག་ཞུ་དོ་བཟུམ་སྦེ་ཏེ་ཨིནམ་ད་ལུ་ཏེ་ཁོང་ར་འཕྲུལ་ཆས་ལས་ཕར་དཔེ་ཆ་ལྟཝ་ད་ལུ་ད་ང་བཅས་ཀྱི་ཨེཌ་མི་ཤཱན་འདི་དགོ་པས། ཨེཌ་མི་ཤཱན་གྱི་དོན་ལུ་རི་ཛལཊ་ལེགས་ཤོམ་སྦེ་དགོ་ཟེར་ཞུ་ནི། ད་འདི་ང་བཅས་ཀྱིས་ཏི་རུ་ག་ཏེ་ལས་བཏོན་ན་ངོས་འཛིན་འབད་ཚར་ཡི། ཏེ་ང་བཅས་འདི་ལག་ལེན་འཐབ་ནི་གི་ཏེ་ང་བཅས་ཧ་ལམ་གྲ་སྒྲིག་བཟོ་བའི་སྒང་ཡོད་ཟེར་ཞུ་ནི། ངེ་གི་རེ་བ་འདི་ད་རེས་ང་བཅས་རྒྱལ་སྲུང་ནང་བཅའ་མར་གཏོགས་གཏོགས་དོ་པ་ཏེ་ནཱ་ཏེ་རྒྱལ་སྲུང་ནང་བཅའ་མར་གཏོགས་ཚར་མི་ཚུ་ག་དེ་ཅིག་སྦེ་ཁོང་ར་གི་སྤུན་ཆ་ག་ཡང་ཕྱི་ཁར་འགྱོ་འགྱོཝ་མེད་པ་ཅིན། གཉིས་པ་ཟེརཝ་ད་ལུ་ཁོང་ར་གི་གྲུབ་འབྲས་ལེགས་ཤོམ་ཡོད་པ་ཅིན། ཧའི་སི་ཀུལ་གྱི་གྲུབ་འབྲས་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན། འདི་དང་བསྟུན་སྦེ་ཕྱི་རྒྱལ་ལས་ཕར་ཨེཌ་མི་ཤཱན་ཐོབ་ཐོབ་ཡོད་པ་ཅིན། དེ་ལས་ཏེ་ང་བཅས་ཀྱིས་མ་དངུལ་འདི་གྲ་སྒྲིག་འབད་ཕུལ་འོང་ཟེར་ཞུ་ནི། ཏེ་ནམ་འགོ་བཙུགས་ནི་ཟེརཝ་མས། ང་བཅས་དུས་ཅི་རྒྱལ་སྲུང་གི་ཏེ་ང་བཅས་རྒྱལ་སྲུང་ནང་ལུ་བཅའ་མར་གཏོགས་མི་གི་ན་གཞོན་ཚུ་ཁོང་ར་གི་རྒྱལ་སྲུང་གི་ལས་རིམ་མཇུག་བསྡུ་འབད་ཞིནམ་ལས་ཏེ་ཨ་ནི་ལས་རིམ་དང་འཁྲིལ་ཏེ་གིས་སྦེ་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་ཐོབ་དགོཔ་ཐོབ་ཚུགསཔ་ཡོད་པ་ཅིན་ཏེ་དང་པ་ར་ཁོང་ལུ་རྒྱབ་སྐྱོར་འབད་ནི་ཟེར་ཞུ་ནི། ཨ་ནི་གསལ་ཏོག་ཏོ་སྦེ་ཧ་གོ་མས། ཨ་ལུ་ག་ར་གིས་མེན། ན་གཞོན་ག་ར་གིས་མེན། བཟའ་ཚང་ཆ་མཉམ་གྱིས་མེན། བཟའ་ཚང་འདི་ཉམ་ཆུང་སྦེ་དགོ། ཏི་རུ་མེད་མི། དེ་ལས་བཟའ་ཚང་འདི་ནང་ལས་ཕྱི་རྒྱལ་ག་ཡང་མ་འགྱོ་མི། ད་ཨ་ནི་སྦེ་བཟོ་དགོ་མི་འདི་ཏེ་རོགས་བཟའ་ཚང་ཉམ་ཆུང་ཚུ་ལུ་ཏི་རུ་མེད་མི་ཚུ་ལུ་རྒྱབ་སྐྱོར་འབད་ནི་གི་དམིགས་ཡུལ་ར་ཨ་ནི། ཆ་མཉམ་ལུ་ཕུལ་ནི་མེན། ད་ལྟོ་iOS དང་Android system ནང་ལས་ཨེཔ་ཌའུན་ལོཌ་ཏེ་མོ་བཱའིལ་ཨེཔ་ཡོད་པ་གི་39ཡོད། ཁྱོད་སླབ་དོ་བཟུམ་སྦེ། 39ཟེར་ག་དེ་སྦེ་ཞུ་མ་ཤེས། ཨོ་ཁེ་ཨོ་ཁེ་ཨོ་ཁེ་ཨོ་ཁེ། གུཌ་གུཌ། ཏེ་ཨ་ནི་ཌི་ཝེ་ལོབ་འབདཝ་ད་ལུ་བསྡོམས་འདི་ཏི་རུ་ས་ཡ་7 དང་འབུམ་9 སྟོང་ཕྲག་36ཉེ་ནུག། 7.936 million བསྡོམས་ཏེ། དེ་ལས་ལོ་ལྟར་བཞིན་དུ་བདག་འཛིན་འཐབ་ནི་གི་དོན་ལུ་ལོ་ལྟར་བཞིན་དུ་ཨ་ནི་ཚུ་བདག་འཛིན་འཐབ་ནི་གི་དོན་ལུ་ས་ཡ་གཅིག་དང་འབུམ་གཅིག་སྟོང་ཕྲག་32མས། 1.132 million ལོ་ལྟར་བཞིན་དུ། ཏེ་ད་ལྟོ་ཁྱོད་ར་གིས་སླབ་དོ་བཟུམ་ཨིན་མས། ང་བཅས་ཀྱིས་དེ་སྦེ་བལྟཝ་ད་ལུ་ཨེཔ་ལ་ལུ་ཏེ་དགོ་པས་ག་མི་དགོ་པས་ག་ཡང་ཨ་ཙི་མནོ་བསམ་བཏང་དགོཔ་འདུག། ཨེཔ་ལ་ལུ་ནང་ལུ་ཏེ་གནམ་མེད་ས་མེད་ཏེ་ཀོམ་པི་ལི་ཀེ་ཊེཌ་ཡོདཔ་བཟུམ་སྦེ་སོང་མས། ལ་ལུ་གིས་ལཱ་འབད་མི་བཏུབ་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གོབ་ཊེཀ་གིས་སྦེ་ཏེ་ཨེཔ་ག་དེ་ཅིག་མར་ཕབ་ཚུགས་ག་ཁོང་གིས་བལྟ་བའི་སྒང་ཡོད་ཟེར་ཞུ་ནི། ཨེཔ་ཚུ་ཏེ་ང་བཅས་གོབ་G2Cགི་ནང་ལས་ཨེཔ་ག་དེ་ཅིག་ཏེ་མར་ཕབ་ཚུགས་ཚུགས་ཕབ་སྟེ་གིས་སྦེ་གཅིག་བསྡོམས་ཏེ་གིས་སྦེ་ཏེ་ལམ་ལུགས་ཚུ་ཡང་ཨ་ཙི་ཅིག་འཇམ་ཏོང་ཏོ་སྦེ་སིམ་པཱལ་སྦེ་ཏེ་བཟོ་ནི་གུ་ཏེ་བཀལ་ཏེ་གིས་སྦེ་ལཱ་འབད་དོ་ཟེར་ཞུ་ནི། སིསི་ཊེམ་འབད་བ་ཅིན་བརྡ་དོན་འཕྲུལ་རིག་གི་ལམ་ལུགས་ཚུ་འབད་བ་ཅིན་IT སིསི་ཊེམས་འབད་བ་ཅིན་བསྡོམས་ཏེ་284འདུག། ལྷན་ཁག་དགུ་དང་ཏེ་ང་བཅས་རྩ་ཁྲིམས་ཅན་གྱི་གཙུག་སྡེ་དག་པ་ཅིག་གི་དོན་ལུ་སིསི་ཊེམ་ར་284འདུག། དེ་ལས་ཝེབ་སའིཊ་113ཨིན་མས། བསྡོམས་པ་ཅིན་སིསི་ཊེམས་དང་ཝེབ་སའིཊ་བསྡོམས་པ་ཅིན་397འདུག། ཨ་ནི་འབདན་མང་ར་མང་དོ་བཟུམ་སྦེ་ཚོར་དོ་ཟེར་ཞུ་ནི་མཁས་མཆོག་ཚུ་གིས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་གཅིག་བསྡུ་སྟེ་གིས་སྦེ་ཏེ་ག་དེ་ཅིག་ཕབ་ཚུགས་ཚུགས་ཕབ་ནི་མས། ཏེ་ཡོད་མི་ཚུ་ལེགས་ཤོམ་སྦེ་ལག་ལེན་འཐབ་སྟེ་གིས་སྦེ་ལཱ་འབད་བཅུག་སྦེ་ར་བདག་འཛིན་འཐབ་ནི་མས། སིམ་པཱལ་སྦེ་བཟོ་ནི་གི་ཏེ་ཁོང་དམིགས་ཡུལ་ཅིག་འདུག་ཟེར་ཞུ་ནི། ཅོག་ར་འཐདཔ་སྦེ་ཏེ་ཁྱོད་ར་གིས་ད་ལྟོ་དྲི་བ་བཀོད་མི་འདི་མོ་བཱའིལ་ཨེཔ་ཨིན་མས། མོ་བཱའིལ་ཨེཔ་དེ་སྦེ་ར་འབད་ནི་མས་ཟེར་ཞུ་ནི། ཞལ་འཛོམས་ཚོགས་ལས་ཚོགས། མི་སེར་ཚུ་དང་བསྟུན་གྲོས་འབད། ESP GSP ཚུ་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཏེ་ང་བཅས་RCSC ལུ་ཞི་གཡོག་ལྷན་ཚོགས་ལུ་ང་བཅས་ཀྱིས་གྲོས་འདེབས་ཕུལ་ཡི་ཟེར་ཞུ་ནི། ཏེ་ལྷན་རྒྱས་གཞུང་ཚོགས་ཞལ་འཛོམས་ནང་ལུ་གསུང་གྲོས་གནང་སྟེ་གིས་སྦེ་གྲོས་འདེབས་ཕུལ་མི་དང་འཁྲིལ་ཏེ་གིས་སྦེ་ཁོང་གིས་རྒྱབ་སྐྱོར་ཕུལ་མ་ཚུགས། ད་ཁོང་གིས་འབད་བ་ཅིན་ད་ང་བཅས་ཀྱི་པེ་ར་རེ་གུ་ལར་ཟེར་མི་འདི་ད་ལོ་ལྔ་གི་དོན་ལུ་བྱིན་ནི་ཟེར་མས། ད་ESP དང་GSP ཁོང་ཆ་ཁྱབ་རི་ནིའུ་འབད་དགོ་མི་ཆ་ཁྱབ་ཏེ་ལོ་གཉིས་དང་གསུམ་གསུམ་གྱི་བར་ན་མེན་པར་ལོ་ལྔ་གི་ཤུལ་ལས་ལོ་ལྔ་སོ་སོ་ཁོང་གིས་རི་ནིའུ་འབད་མ་དགོ་པར་ཏེ་ཨ་ནི་སྦེ་བཟོ་གེ་ཟེར་ཁོང་གི་ཧོངས་ལས་ཨ་ནི་སྦེ་ང་བཅས་ལུ་ཡི་གུ་ཕུལ་ཡི་ཟེར་ཞུ་ནི། ལྷན་རྒྱས་གཞུང་ཚོགས་ཀྱིས་ཨ་ནི་བལྟ་སྟེ་གིས་སྦེ་ལོག་སྟེ་ར་ང་བཅས་ཀྱིས་ལོ་ལྔ་འདི་ཉུང་ར་ཉུང་སྦེ་ལཱ་ར་ཡོད་པ་ཅིན་ཏེ་ང་བཅས་ཞི་གཡོགཔ་གཞོན་བཟུམ་སྦེ་གཏན་འཇགས་སྦེ་བཟོ་བ་ཅིན་མི་དྲག་ག་ཟེར་ང་བཅས་ཁོང་ལུ་བཀོད་ཡི། ཏེ་གཏན་འཇགས་སྦེ་བཟོ་མ་ཚུགས་རུང་ད་ལོ་ལྔ་སྦེ་མེན་པར་ལོ་བརྒྱད་ཚུན་ཚོད་བཀལ་བ་ཅིན་ག་དེ་སྦེ་འཚམ་ག་ཟེར་ང་བཅས་བཀོད་མི་འདི་ལུ་ཏེ་ད་ལྟོ་ལན་མ་ལྷོད་ཟེར་ཞུ་ནི། ཏེ་ང་བཅས་ལྷན་རྒྱས་གཞུང་ཚོགས་ཀྱིས་ད་ཨ་ནི་གི་སྐོར་ལས་ཁ་ཙ་ཡང་གསུང་གྲོས་གནང་ཡི། ཁ་ཙ་གསུང་གྲོས་གནང་འབདཝ་ད་ལུ་ཏེ་ང་བཅས་ཀྱིས་ད་ESP GSP ཞི་གཡོགཔ་ལེ་ཤ་ཅིག་ནང་ལས་ཁོང་གིས་ཏེ་ལོ་ལྔ་འབད་བ་ཅིན་བཏུབ་ཟེར་བའི་གི་ལོ་རྒྱུས་ཅིག་གོ་དོ། ད་ཨ་ནི་བཏུབ་པ་ཅིན་ང་བཅས་ཀྱིས་ཞི་གཡོག་ལྷན་ཚོགས་ལུ་ཏེ་ཨ་ནི་སྦེ་ཏེ་བཏུབ་པའི་གི་གནས་ཚུལ་འདི་ང་བཅས་ཀྱིས་བཀལ་འོང་ཟེར་ཞུ་ནི། ད་འདི་ཐད་རི་བ་རི་བཏུབ་པས་ག་མི་བཏུབ་པས་ག་གི་དོན་ལུ་ད་རུང་ང་བཅས་ཀྱིས་ཚོགས་ཆུང་ཅིག་བཟོ་སྟེ་གིས་སྦེ་ESP GSP དང་གཅིག་ཁར་ཁ་སླབ་ད་སླབ་ཅི། ཏེ་བཏུབ་ཟེར་སླབ་དགོ་མི་འདི་ང་བཅས་ལུ་གནས་ཚུལ་ལྷོད་དགོ་མི་འདི་ད་གནས་ཡུན་འདི་ལོ་ལྔ་འབད་རུང་བཏུབ། ཁོང་དགོ་མི་འདི་ཁག་ཆེ་ཤོས་འདི་སྐྱིན་འགྲུལ་ཨིན་ཟེར་སླབ་དེས། ཏེ་ད་ལྟོ་སྐྱིན་འགྲུལ་འདི་ཨ་ཙི་རེ་ཐོབ་སྟེ་ཨ་ནི་ལམ་ལུགས་འདི་ལེགས་ཤོམ་སྦེ་བལྟ་སྟེ་གིས་སྦེ་ཏེ་ང་བཅས་ESP GSP གི་ཏེ་ལཱ་གི་ཐོག་ལས་སྦེ་ལཱ་འབད་མི་ཚུ་ཡང་སྐྱིན་འགྲུལ་འདི་ལེགས་ཤོམ་སྦེ་ག་དེ་སྦེ་ཐོབ་ཚུགསཔ་ག་ཨ་ནི་བཟོ་ནི་གི་དོན་ལུ་ང་བཅས་གཞུང་གི་ཧོངས་ལས་ལོགས་སུ་སྦེ་ར་ཏེ་ཕྱག་ལཱ་མཛད་འོང་ཟེར་ཞུ་ནི།